ལ་ནི་མ་བརྟེན་པ། དམ་པའི་དོན་ནི་རྟོགས་མི་ནུས། དམ་པའི་དོན་ནི་མ་རྟོགས་ན། མྱ་ངན་འདས་པ་ཐོབ་མི་འགྱུར་རོ་ཟེར། དེ་ཚུ་ཏེ་ཐབས་དང་ཐབས་བྱུང་འདི་ཏེ་གནམ་མེད་ས་མེད་ཀྱི་ཏེ་ང་བཅས་ར་ཁག་ཆེ་དྲགས་ཨིན་ལགས། ཏེ་ད་ཨ་ནི་འབདཝ་ད་ལུ་ཏེ་ཐབས་ཐབས་བྱུང་གི་ཉམས་ལེན་ཟེར་བ་དེ་ཕྱོགས་ག་ཤེད་ཅིག་ཏུ་འགྲོ་མི་དགོས་པས་གསུངས། འགྲོ་མི་དགོས་པར་འདུག་པས། དེ་ཉིད་དུ་རུང་བར་སེམས་ཟེར། ད་ལྟོ་ལྟ་བུ་ན་བུ་ང་བཅས་ར་གི་ཏེ་ད་མི་ཚེ་འདི་གི་ཏེ་ད་ནམ་རྒྱུན་གྱི་ང་བཅས་ར་སྤྱོད་ལམ་སྤྱོད་པ་སྨོ། ཨ་ནི་དང་གཅིག་ཁར་འབྲེལ་ཏེ་གི་སྦེ་ཏེ་ད་ཐབས་ཐབས་བྱུང་ཏེ་ད་ཀུན་རྫོབ་ཐབས་དོན་དམ་ཐབས་བྱུང་གི་ཉམས་ལེན་དེ་ཏེ་དེ་ནང་ལུ་ལྟ་བ་གི་རྩིས་ཟིན་དགོ་པས་གསུངས་མས། ལྟ་བ་གི་རྩིས་ཟིན་ཟིན་ཟེར་བའི་སྐབས་སུ་དཔེར་ན་ལུ་ཏེ་ང་བཅས་ར་བཞེས་སྒོ་ནང་ཚྭ་བཏབ་དོ་བཟུམ་སྦེ་ཨིན་མས་པ། ཏེ་ད་ང་བཅས་ར་འཇིག་རྟེན་པའི་གི་དཔྱེ་གཏམ་ལས་སླབ་ནི་ཡོདཔ་སྨོ། མང་ཉུང་འདི་ཆུ། ཇོ་ལ་འདི་ཚྭ་ཟེར་སླབ་དོ་བཟུམ་སྦེ། ཏེ་དེ་ང་བཅས་འབྲུག་པའི་མི་འདི་ཚུ་གིས་མང་ཆེ་བ་ཅིག་དང་ཕུ་འབད་བ་ཅིན་མངརམོ་འདི་སྐྱོན་ཡང་སྐྱོན་མས། དེ་སྦེ་ཐོབ་ཡང་མི་ཐོབ་པས། ཏེ་མང་ཤོས་ཅིག་ཚྭ་འདི་ར་མས་པ་ཏེ། མ་ད་ཨ་ནི་འབད་ནི་འདི་གིས་ཏེ་མང་ཉུང་ཆུ་ཇོ་ལ་ཚྭ་ཟེར་སླབ་མི་འདི་ཏེ་ཨ་ནི་ལུ་བྱུང་བྱུངམ་འོང་ནི་མས། ཏེ་རོགས་རྒྱལ་ཁབ་ལ་ལུ་ཅིག་ནང་འབད་བ་ཅིན་ཚྭ་གནམ་མེད་ས་མེད་ཟ་མི་ར་མིན་ནུག། མང་ཆེ་བ་ཅིག་ནི་མངར་ཆ་གི་རིགས་འདི་ར་མས། ཏེ་རང་རང་སོ་སོ་གི་གཡུས་ཁ་གི་ཐོན་ཁུངས་རང་གི་ལུང་པའི་གི་འགྲོ་སྟངས་ལམ་ལུགས་སྲོལ་ཏེ་དེ་ཚུ་ག་ཡང་གཅིག་ཁར་འདྲེས་ཏེ་འོངམ་ད་ལུ་ལ་ལུ་ཅིག་རུང་ཏེ་མངར་མོའི་གི་རིགས་ལུ་ཅིག་ཆུང་ཀུ་ཅིག་ཁ་ལས་དེ་དང་གཅིག་ཁར་འབྲེལ་བ་འཐབ། བཟའ་འཐུང་ཡང་དེ་གུ་ལུ་གོམས་འགྱོ་མི། ལ་ལུ་ཅིག་ང་བཅས་ར་འབྲུགཔ་བཟུམ་ཅིག་འབད་བ་ཅིན་ཚྭ་དང་གཡེར་མ་འདི་མེད་པ་ཅིན་ཏེ་བཞེས་སྒོ་ག་ཅི་འབད་རུང་ཇོ་ལ་མེདཔ་སྦེ་སྡོད་འོང་མས་ལགས། བཞེས་སྒོ་ཞལ་ཟས་རོ་བརྒྱ་ལྡན་པ་ར་གདོང་ཁར་བཀལ་རུང་ཏེ་ཚྭ་ཅིག་དང་གཡེར་མ་ཅིག་མེད། ཉིནམ་གཅིག་ནང་ལུ་བཞེས་སྒོ་ཕྱི་རྒྱལ་གྱི་བཞེས་སྒོ་མ་འདྲཝ་ག་དེ་སྦེ་བརྒྱ་ལྷག་སྦེ་ཟ་དགོ་རུང་ཟ། ལྟོ་གཅིག་དང་ཚོདམ་གཅིག་མེད་པ་ཅིན་ད་རིས་བཞེས་སྒོ་མིན་ནུག་ཟེར་སླབ་འོང་སྨོ། ཨ་ནི་བཟུམ་སྦེ་ད་དེ་རང་སོ་སོ་གི་ཏེ་འགྲོ་སྟངས་ཏེ་དེ་དང་འཁྲིལ་ཏེ་གི་འགྱོཝ་ཨིན་པས་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ང་བཅས་ར་ཀུན་རྫོབ་ཐབས་དང་དོན་དམ་ཐབས་བྱུང་གི་ཉམས་ལེན་ཟེར་མི་འདི་རྩ་བ་འདི་ལྟ་བ་གི་རྩིས་ཟིན་མི་ཟིན་གྱི་ཁྱད་པར། ལྟ་བ་གི་རྩིས་ཟིན་ཟེར་བ་ལས་དང་པ་ར་མི་རྟག་པའི་གི་ལྟ་བ། དེ་ལས་སྒྱུ་མ་ལྟ་བུའི་གི་ལྟ་བ། དེ་ལས་བདག་མེད་པའི་གི་ལྟ་བ། དེ་ལས་ཨ་ནི་རིམ་པ་བཞིན་དུ་སྦེ་འགྱོཝ་ད་རང་རང་སོ་སོ་གི་གནས་ཚད་དང་མཐུན་པའི་གི་ལྟ་བ་ཅིག་འོང་པ། ཨིན་མས། ཕྲང་ཕྲང་ར་ཡང་སྟོང་ཉིད་ཟེར་མི་འདི་ག་ཏེ་ག་ཨིན་ཁུངས་ར་མ་ཤེས་པའི་གི་སྟོང་ཉིད་ཀྱི་ཏེ་རྩིས་ཟིན་མི་ཟིན་མི་ཚུགས། ཏེ་དེ་ལཱ་ཁག་ཡོད་ལགས། ཏེ་ད་ལྟོ་ང་བཅས་ཀྱིས་འབད་ཚུགས་མི་འདི་མི་རྟག་པ་ཨིན་མས་པ། ང་བཅས་ཀྱི་བློ་དང་མཐུན་པ་དེ་ཝའི་མི་རྟག་པ་ཨིན་ཟེར་མི་ཅིག་འདི་ཏེ་ང་བཅས་ར་ཧ་ལམ་ཆོས་དང་གཅིག་ཁར་འབྲེལ་བ་མེད་མི་ཅིག་གིས་ད་དེ་ཚུ་ཏེ་མི་རྟག་པའི་རང་བཞིན་མས་ཟེར་མི་ཅིག་ག་གིས་སླབ་ནི་ཡོད་པ་ཏེ། ད་ཨ་ནི་རང་གི་བློ་ཚོད་དང་མཐུན་པ་སྦེ་ད་ཨ་ནི་མནོ་བསམ་བཏང་ཐངས་འདི་གིས་ཏེ་ཕར་ལག་ལེན་དངོས་སུ་འཐབ་པའི་གི་གནས་སྐབས་ནང་ལུ་ཨིན་མས། ཏེ་ད་ཆོས་དང་རང་རྒྱུད་ཐ་དད་པར་མ་འགྱུར་བ་ཟེར་མི་འདི་ཡང་ཨིན་མས་པ། ཏེ་ད་ཆོས་འདི་ག་ཅི་ར་འབད་དེ་ཐོས་བསམ་སྒོམ་གསུམ་ག་ཅི་ར་འབད་རུང་ཨ་ནི་ལྟ་བུ་ན་བུ་རང་གི་ཏེ་ད་ལུས་ངག་ཡིད་གསུམ་གྱི་བྱ་སྤྱོད་འདི་ནང་ལུ་དེ་གི་རྩིས་ཟིན་ཏེ་གི་འགྱོ་བ་ཅིན་ད་ཨ་ནི་ཨིན་ཟེར་ལོ་རྒྱུས་མས་ལགས། ཉམས་ལེན་ཟེར་བ་ཕྱོགས་ག་ཤེད་ཅིག་ཏུ་འགྲོ་མི་དགོས་པ་དེ་ཉིད་དུ་རུང་བར་སེམས་སོ་ཟེར། ཡང་དེ་ལ་འདི་སྐད་ཅེས་བརྗོད་པར་བྱ་སྟེ་ཟེར་མི་ད་ནཱ་ལས་མར་གྱི་བར་སྐབས་ཀྱི་ཚིགས་སུ་བཅད་པ་ཅིག་གསུངས་གསུངསམ་མས་ལགས། ལྟར་སྣང་ཉམས་དགའ་འཇིག་རྟེན་ཐ་མའི་འགྲོས། ཁྲེལ་དགོད་བླ་མེད་གཏམ་དུ་མི་མཛེས་ཀྱང་ཟེར་མས། ཚུལ་འཆོས་བཟང་རྫུའི་བློ་དང་མ་འདྲེས་པས། ཡང་དག་ལྟ་བའི་ཐར་ལམ་ཉིད་དུ་འགྲོ་ཟེར། ད་ད་ལྟོ་ནཱ་ལས་མར་སྤྱིར་བཏང་གི་ཏེ་ལོ་རྒྱུས་འདི་ཚུ་ཏེ་ལྟར་སྣང་ང་བཅས་ར་ཉམས་དགའི་འཇིག་རྟེན་པའི་གི་བློ་བཟུམ་ཅིག་ཨིན་ཟེར་མས་པ། གཡུས་ཁར་འགྱོ། དེ་ལས་ཡར་ལས་མར་ཏེ་སྐྱེལ་མི་གིས་སྐྱེལ། ཏེ་ལམ་ཁ་ལུ་ཞབས་ཁྲ་རྐྱབ། ཨ་ནི་སྦེ་འབད་ཡི་ཟེར་མི་ལོ་རྒྱུས་འདི་ཚུ་ཏེ་ཡ་ཁྲེལ་དགོད་བླ་མེད་ཡ་བླམ་མཁནམ་ཨིན་ཟེར་འབྲུག་རྒྱལ་ཁབ་ནང་གི་ཏེ་ཆོས་ཀྱི་དབུ་ཁྲིད་ཨིན་ཟེར་ཡ་ཁྲི་གཅིག་གུ་མཛད་མི་གི་ཏེ་བླ་མའི་གི་ལོ་རྒྱུས་ནང་ལུ་ཏེ་ཨ་ཙི་ཙི་སླབ་ད་ལུ་ཏེ་མཛེས་ཏོག་ཏོ་མིན་ནུག་ཟེར་མས། ཨིན་རུང་ཡང་ཏེ་གནས་ཚུལ་དྲང་པོ་ཧེ་མ་སྐབས་ཀྱི་ལོ་རྒྱུས་དུས་དེའི་ཚེ་དེའི་དུས་ནང་ལུ་ཨ་ནི་སྦེ་བྱུང་ཡི་ཟེར་ལོ་རྒྱུས་འདི་ཚུ་སྨོ་ལགས། ལོ་རྒྱུས་འདི་བཤད་པའི་སྐབས་ལུ་ང་བཅས་ར་བཟང་ངན་མ་འཆོལ་བ་ཅིན་ད་སྐབས་དེ་དང་དེའི་གི་སྐབས་ཀྱི་ལོ་རྒྱུས་ཁྲིག་ཁྲི་བཟང་པོ་ཡང་འོང་། ཁྲིག་ཁྲི་ངན་པ་ཡང་འོང་། ཁྲིག་ཁྲི་ལེགས་ཤོམ་ཡང་འོང་། ཁྲིག་ཁྲི་སོབ་ཡང་འོང་ལགས། ཨ་ནི་ལོ་རྒྱུས་འདི་ཧིང་སངས་ས་སྦེ་འགྱོ་དགོ་པ་ཅིན་ཨ་ནི་བཟང་ངན་གཉིས་ག་ཅི་ཨིན་དགོ་རུང་ཨིན་མས། འདི་དྲང་པོ་སྦེ་འགྱོ་དགོ་མི་འདི་ཁག་ཆེ་ཡི་ཟེར་མས་པ། ལོ་རྒྱུས་འདི་བཤད་པའི་སྐབས་འདི་ལུ་ལགས། ཨ་ནི་དྲང་པོ་འདི་མར་བརྗོད་དེ་འོང་མི་སྐབས་འདི་ལུ་ཏེ་དེ་དང་མི་མཐུན་པ་འདི་ཚུ་ཁོ་ར་རང་བཞིན་གྱིས་ཏེ་ད་དེ་ལུ་གནོད་པ་སྦེ་མཐོང་སྟེ་འོང་ལགས། དེ་འབདཝ་ད་ལུ་དེ་གནོད་པ་མེན། ཏེ་ག་ཅི་སྨོ་ཟེར་བ་ཅིན་མེ་འདི་འབར་བའི་སྒང་ལས་ཏེ་ད་བུད་ཤིང་གི་རིགས་འདི་མ་པ་ལས་ར་འཚིག་དགོ་ལགས། དེ་ལྟ་ན་ཡང་བུད་ཤིང་རྣམས་བསྲེགས་ཏེ་མེ་ག་ཅི་དེ་ལྟ་ན་ཡང་ག་ཅི་ལོ། ཕྱི་རྒོལ་རྣམས་ཟེར་ན་མ་ཤེས། ད་འཕགས་པ་ལྷ་ཡི་གི་ལོངས་སྤྱོད་ཡོདཔ་སྨོ། ད་དེ་བཟུམ་སྦེ་དཔལ་ལྡན་ཟླ་བ་གྲགས་པ་གིས་དབུ་མ་འཇུག་པ་ནང་ལུ་གལ་ཏེ་དེ་ཉིད་རྣམ་པར་ཤེས་པ་ན། གཞན་གཞུང་འཇིག་པར་འགྱུར་ན་ཉེས་པ་མེད་གསུངས་མས་པ་ཏེ། དེ་གནས་ཚུལ་དྲང་པོ་དེ་མ་ཤེས་འོང་མི་གནས་སྐབས་ནང་ལུ་ཏེ་གཞན་ལུ་ཕོག་ཨ་ནི་སྦེ་འབད་རུང་ཏེ་ཉེས་པ་མེད། དེ་ང་རྒྱལ་ཕྲག་དོག་གིས་སྦེ་མེན། ད་དེ་མེན་པ་ཅིན་ད་ཕར་ལོགམ་དེ་དམའ་ཕབ་ནི་གི་དོན་དག་ལས་ཏེ་ཚིག་མི་གསལ་ལས་ཚིག་ཏུ་སླབ་ནི་འདུག་པ་ལགས། ད་རེས་ནངས་པ་ལ་ལུ་ཅིག་གིས་ཏེ་ཁེངས་ཐག་ཅིག་གུ་ཧན་ཐག་མེད་པ་ཅིག་མི་མི་ཤེས་ཟེར་སླབ་དོ་བཟུམ་སྦེ་ཨ་ནི་སྦེ་འབད་བ་ཅིན་སྡིག་པ་ཡོད་གསུངས་མས། རང་གི་ལྟ་ལ་ཆགས་དང་དེ་བཞིན་དུ། གཞན་གྱི་ལྟ་ལ་འཁྲུག་གང་རྟོགས་པ་ཉིད་ཟེར། དེ་ཕྱིར་འདོད་ཆགས་ཁོང་ཁྲོ་རྣམ་བསལ་ཏེ། རྣམ་དཔྱོད་པ་ནི་མྱུར་དུ་གྲོལ་བར་འགྱུར་ཟེར་གསུངས་དོ་བཟུམ་སྦེ་ད་རང་གི་ལྟ་བ་ལུ་ཆགས་ཏེ་གི་སྦེ་གཞན་སྨད་པའི་གི་གཟུགས་ས། གཞན་གྱི་ལྟ་བ་ལུ་སྡང་སྟེ་གི་སྦེ་ཨ་ནི་བཟུམ་གྱི་འབད་བ་ཅིན་ཏེ་ད་ཉེས་པ་ཡོད་ཟེར་མས། ད་ཨ་ནི་འབདཝ་ད་ལུ་ཚུལ་འཆོས་བཟང་རྫུའི་བློ་དང་མ་འདྲེས་གསུངས་མས། ད་ང་ བཟང་པོ་མེན་མ་ལུ་ཨིན་ཟེར་ཨིན་མས། ཧེ་མ་ཆུང་ཀུ་ཅིག་གུ་ལས་ར་ང་གྲུབ་རྟགས་མ་ཐོནམ་སྟོན་ཡི་ཟེར་མངོན་ཤེས་མེད་པར་ཡོད་ཟེར་ལོ་རྒྱུས་དེ་ཚུ་སྐྱབས་རྗེ་གི་དེ་ནང་ལུ་ཁོ་རའི་གང་ཤར་གཏམ་ཕྲེང་ནང་ལུ་ཡོད་མིན་འདུག་ལགས། ད་ཨ་ནི་འབདཝ་ད་ལུ་ཚུལ་འཆོས་ཟེར་མི་འདི་ཁོ་མེད་མི་ཅིག་ཡོདཔ་བཟོ་མི་འདི་ལུ་ཚུལ་འཆོས་ཟེར་སླབ་ཨིན། ང་བཅས་ར་ལོག་པའི་གི་འཚོ་བ་ལྔ་ཟེར་ཡོདཔ་ཏེ་ཚུལ་འཆོས་རྙེད་དང་བཀུར་སྟི་དང་ཨིན་མས། གཞོགས་སློང་དེ་ནི་ཐོབ་བྱའི་ཕྱིར། ཐོབ་ཀྱིས་འཇལ་བ་རྙེད་པ་དང་ཟེར། ད་རིན་ཆེན་ཕྲེང་བ་ནང་ལུ་གསུངས་ཏེ་ཡོད། ད་ལུང་འདི་ཚུ་ཧ་ལམ་ཅིག་ཏེ་གོང་འདི་ཚུ་ཧ་ལམ་ཅིག་འཁྲུགས་པ་སྦེ་མས་ལགས། ད་ཨ་ནི་འབདཝ་ད་ལུ་ཚུལ་འཆོས་ཟེར་མི་འདི་རང་ལུ་ག་ནི་མེད་མི་ཅིག་ཏེ་ཡོད་ཟེར་བཏབ་སྟེ་གིས་འབད་མི་ཅིག་ལུ་ཚུལ་འཆོས་ཟེར། ཚུལ་ཟེར་མི་འདི་ཨ་ནི་ཨེཀ་ཊིང་ལུ་སླབ་མས་པ་ལགས། ཨེཀ་ཊིང་ལུ་ཚུལ་ཚུལ་ཟེར་འབད་ཟེར། ད་འཆོས་ཟེར་བ་ཅིན་བཅོ་ཁ་རྐྱབ་བཞག་མི་ཅིག་ལུ་ཨིན་མས། ཏེ་ད་ཕི་ལིམ་ནང་ལུ་ཏེ་ད་ཨེཀ་ཊར་དང་ཨེཀ་ཊི་རེསི་འདི་ཚུ་གིས་ད་རུང་ཨིང་ཕི་ལིམ་ཁ་འདི་ཐོན་དོ། འཁྲབ་རྩེདཔ་ད་འཁྲབ་རྩེདཔ་འདི་འཁྲབ་རྩེདཔ་ཕོ་ཨིན་རུང་མོ་ཨིན་རུང་ཏེ་དེ་ནང་ལུ་ཁྲེ་ཁྲེ་དགའ་ཁྲེ་ཁྲེ་སྐྱོ་ཁྲེ་ཁྲེ་ཙིགཔ་ཟ་འབད་ནི་ཡོདཔ་མ་ཆ་མཉམ་ར་ཚུལ་འབད་དོ་བ་ལགས། ཚུལ་ཚུལ་སྦེ་བཟོ་བཟོཝ་ཨིན། ཨེཀ་ཊིང་ཨིན། ཨིན་མས། ཏེ་འཆོས་ཟེར་ད་ཨ་ནི་ང་བཅས་ར་བླམ་ཆོསཔ་འབད་དེ་འབད་ས་ཅིག་རུང་ཉམས་ལེན་མེད་རུང་ཡོད་ཟེར་བཏབ། དཔེ་ཆ་མ་ཤེས་རུང་ཤེས་ཟེར་བཏབ། སེམས་མ་བཟང་རུང་བཟང་ཟེར་བཏབ། ཨིན་མས། དྲང་པོ་མེན་རུང་ཨིན་ཟེར་བཏབ་པ་ཅིན་ཚུལ་འཆོས་ཟེར་སླབ་ཨིན་ཨ་ནི་ལུ། ཁོ་ར་གནས་ཚུལ་ཁོ་ར་ངོ་མ་ག་ཨིན་མི་འདི་མེན་མས་ལགས། བཟང་རྫུ་ཟེར་བ་ཅིན་བཟང་པོ་མེན་ས་ཅིག་རུང་བཟང་པོ་ཨིནམ་བཟོ་མི་འདི་ལུ་རྫུ། རྫུ་ཟེར་མི་འདི་རྫུན་པ་ཕར་དེ་གི་སོབ་བཟུམ་སྦེ་ཏེ་བཟོ་བཞག་མི་འདི་ལགས། ད་ཨ་ནི་འབདཝ་ད་ལུ་བཟང་རྫུ་ཨིན་ཟེར། ཏེ་དེ་བཟུམ་མའི་གི་བློ་ག་ནི་མེད་ཟེར་མས། སྐྱབས་རྗེ་ལུ་དེ་བཟུམ་མའི་གི་ཐུགས་བཞེད་ག་ནི་མེད་པ་ལས་བརྟེན་ཏེ་ཚུལ་འཆོས་བཟང་རྫུའི་བློ་དང་མ་འདྲེས་པས། ཡང་དག་ལྟ་བས་ཐར་ལམ་ཉིད་དུ་དྲངས། ཨིན་ཏེ་དེ་དག་ཐམས་ཅད་ཆ་མཉམ་ར་ལྟ་བ་གིས་རྩིས་ཟིན་ཨ་ནི་འབད་ཚུགས་པ་ཅིན་ཏེ་ད་བྱ་སྤྱོད་ཀྱི་སྤྱོད་ལམ་འདི་ལུ་ག་དེ་སྦེ་ཐོན་འོང་ལགས། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་སེམས་ནི་ཀུན་ལ་དབང་བསྒྱུར་རྒྱལ་པོ་འདྲ། ལུས་འདི་དགེ་སྡིག་ཀུན་གྱི་གཡོག་པོ་ཡིན་ཟེར་ཨིན་མས། བསམ་པ་བཟང་དང་མི་བཟང་བྱེ་བྲག་ལས། ཏེ་དགེ་སྡིག་གཟུགས་བརྙན་ཆེ་ཆུང་རྗེས་མི་འབྲང་ཟེར་རྗེས་མི་འབྲང་ཟེར་གསུངས་དོ་བཟུམ་སྦེ་ཨིན་པས། ཏེ་ཡང་དག་ལྟ་བས་ཐར་ལམ་ཉིད་དུ་འགྲོ་ནི་གསུངས་མི་ཤེས། དེ་ནས་ལམ་བར་ལས་འཕྲོས་པའི་གནས་ཚུལ་རྣམས། རྒྱུས་མེད་ཅིང་ཡི་གེ་མང་ཡང་གླེང་བ་མ་བྱས་ཟེར། ད་ནཱ་ལས་ཚུར་ལེ་ཤ་ཡོད་གསུངས་མི་ལོ་རྒྱུས་ལགས། ལམ་བདའ་གི་ཕར་གཡུས་ཁ་ལས་ཚུར་ལོག་བྱོནམ་ད་གི་ཏེ་འདི་ཚུ་ཏེ་དོན་དག་ཡང་མིན་ནུག། ཏེ་བྲི་དགོ་པ་ཅིན་ཡི་གུ་ཡང་མང་མས་ཟེར་གསུངས་མས། ད་ཨ་ནེམ་ཅིག་སྦེ་བཞག་གེ་ཟེར་ཕར་ཏེ་འཁྲུངས་ཡུལ་ལུ་ལོ་12ཀྱི་རྒྱབ་ལུ་ཨིན་སྨོ། ད་ཅི་ད་ཨ་ནི་12ཀྱི་རྒྱབ་ལས་ཕར་གཡུས་ཁར་བྱོན་ལོག་ཚུར་བྱོནམ་ད་གི་ལོ་རྒྱུས་ལེ་ཤ་ཡོད་གསུངས་མས་ནཱ་ལས་མར་ཨིན་མས། ཏེ་དེ་ཚུ་དགོས་པ་ཡང་མིན་ནུག་གསུངས་མས། དེ་འབད་ནི་འདི་གིས་ཏེ་ཡི་གུ་ནང་བྲིཝ་ད་ང་བཅས་ར་ཁ་ལས་སླབ་དོ་བཟུམ་སྦེ་ཡི་གུ་ནང་བྲི་དགོ་པ་ཅིན་ཏེ་ལཱ་ཁག་ཡོད་ལགས། གནམ་མེད་ས་མེད་ཏེ་ཡི་གུ་བྲི་དགོ་ལས་གནམ་མེད་ས་མེད་ཐོན་མི། ཏེ་གླེང་བ་མ་བྱས། དེ་ལས་ལོག་སྟེ་ར་ནཱ་རྟ་མགོ་ཆོས་དབྱིངས་ཕོ་བྲང་ནང་ལུ་བྱོན་ཡི་ཟེར་མས་ལགས། ཆོས་དབྱིངས་ཕོ་བྲང་ག་ལ་བ་ལ་ཟེར་ད་ཆོས་དབྱིངས་ཕོ་བྲང་ལུ་སོན་པའི་ཚེ་ཟེར་ལྷོད་པའི་གི་ཚེ་ནང་ལུ་ཆོས་གྲོགས་རྙིང་པ་འགའ་ཞིག་རི་ལ་ཕེབས། གསར་པ་འགའ་ཞིག་འབྱོར་འདུག་ཟེར་མས། དེ་ག་ལས་ད་ཨ་ཙི་ཙི་ཡུན་རིངམོ་འགྱོ་འགྱོ་འོང་ནི་མས། ད་ཟླཝ་གཉིས་གསུམ་ཅིག་སྨོ་ལགས། མར་པད་གླིང་ཆོས་འཁོར་ཟེར་དེ་ལས་ཕར་གཡུས་ཁར་བྱོན་ཧ་ལམ་ཡར་མར་ཟེར་བ་ཅིན་ད་ཡུདཔ་ཅིག་ཟླཝ་ལྔ་དྲུག་ཅིག་ཡར་སོང་འོང་ནི་མས། དུས་ཚོད་ཏན་ཏིག་ཅིག་འདི་དེ་ནང་མ་གསུངས་མས། ད་ཨ་ནེམ་ཅིག་གི་བར་ན་ཀོ་ལུ་ཏེ་ང་བཅས་ར་འགྱུར་བ་རྟ་མགོ་ལོག་ལྷོད་པའི་སྒང་ལས་ཏེ་འགྱུར་བ་ཡར་སོང་ནུག་ཟེར་མས། རྟ་མགོ་ལོག་ག་དེ་སྦེ་སྨོ་ཟེར་བ་ཅིན་ཧེ་མ་ལས་ཡོད་མི་གི་ཏེ་རོགས་ཆོས་གྲོགས་རྙིངམ་རྒས་ཤོས་ལ་ལུ་ཅིག་ཏེ་ཡར་རི་ལས་ཏེ་རི་ཁྲོད་འགྲིམ་སྟེ་གི་བྱོན་སོང་ནུག་ཟེར་མས། གསར་པའི་ལེ་ཤ་ཅིག་ར་མཐོང་ནུག་ཟེར་མས། དེ་ལས་གནས་སྟངས་ཡང་ཕྲན་བུ་འགྱུར་ནུག་ཟེར་མས། དེ་ག་ལས་ཧེ་མ་དང་ཨ་ཙི་མ་འདྲཝ་སྦེ་ཏེ་གནས་སྟངས་ཡང་ཕྲན་བུ་འགྱུར་ཕྱིན་ལ་ཟེར། ད་ཨ་ནི་སྒང་ལས་ང་བཅས་ར་ཆོས་ལ་བརྟེན་པའི་གི་སེམས་ཀྱི་བདེ་ཉམས་དེ་ཡང་ཅུང་ཟད་ཤུགས་ཆུང་དུ་འགྲོ་བའི་ཚོར་སྣང་ཅིག་བྱུང་ཡི་ཟེར་མས། ཧེ་མ་ཡོད་མི་གི་ཏེ་ཆོས་ཧེ་མ་འབད་བ་ཅིན་ག་ཅི་ར་འབད་རུང་ང་བཅས་ར་ཏེ་ད་ཉམ་ཆུང་ཏོག་ཏོ་ཆོས་དང་མཐུན་ཏོག་ཏོ་ཏེ་མི་རྟག་པའི་གི་འདུ་ཤེས་སྒྱུ་མ་ལྟ་བུའི་གི་འདུ་ཤེས་ཀྱི་སྒོ་ལས་སྦེ་ཏེ་ཨ་ནི་སྦེ་ཡོད་མི་དེ་ཏེ་མི་གསརཔ་ག་ཅི་འོངམ་ལས་ཏེ་ང་བཅས་ར་དེ་ནང་གི་སྒྲིག་ལམ་འདི་ལུ་འགྱུར་བ་འོང་མི་འདི་ཏེ་རང་བཞིན་ཨིན་ལགས། ཏེ་རེ་རེ་གི་བྱ་བ་སྤྱོད་པ་མ་འདྲཝ་རེ་རེ། རེ་རེ་གི་བློ་སླབ་སྟངས་རེ་རེ། རེ་རེ་གི་དེ་ལས་རིག་པ་གསརཔ་མ་འདྲཝ་རེ་རེ་བསྟན་པའི་སྒོ་ལས་དེ་ནང་ལུ་འཁྲུག་མི་འདི་ར་ཨ་ནི་མས་པ། ད་ཨ་ནི་སྦེ་འབདཝ་ད་ལུ་ཏེ་གནས་སྟངས་ཡང་ཕྲན་བུ་འགྱུར་བ་ཕྱིན་ཟེར། འགྱུར་བ་ཡར་སོང་ནུག་ཟེར། ད་དེ་ལས་གནས་སྟངས་ཕྲན་བུ་གནས་སྟངས་ཨ་ཙི་ཅིག་འགྱུར་བ་འགྱོ་མི་འདི་གིས་ཏེ་ག་དེ་སྦེ་འབད་ནུག་གོ། ཆོས་ལ་བརྟེན་པའི་གི་སེམས་ཀྱི་བདེ་ཉམས་དེ་ཡང་ཟེར་མས། ཧེ་མ་ཏེ་ད་ཆོས་ལུ་བརྟེན་པའི་གི་སེམས་ཀྱི་བདེ་ཉམས་ཅིག་ཡོད་པས་ཟེར་མས། ད་ག་ནི་ཟ་ནི་མེད་ག་ནི་འཐུང་ནི་མེད་རུང་ཏེ་ཡར་རི་ཁྲོད་ལུ། ད་ཨ་ནི་བདེ་ཉམས་དེ་ཡང་ཅུང་ཟད་ཤུགས་ཆུང་དུ་འགྲོ་ཚུལ་ཏེ་ཧེ་མ་བཟུམ་མའི་གི་ཚོར་སྣང་འདི་ཨ་ཙི་ཙི་མེདཔ་སྦེ་ཏེ་བྱུང་ཡི་གི་ཚོར་སྣང་ཅིག་དེ་སྦེ་ཤར་ཡི་ཟེར་མས་ལགས། དེར་རྗེ་བླ་མའི་ཞབས་ནས་དཔལ་ལྡན་འབྲུག་པའི་གི་དཀྱིལ་ཆོག་ཡོངས་རྫོགས་ཀྱི་བཀའ་དབང་གནང་ཡས། བཤེས་གཉེན་དམ་པ་མཆོག་ཀྱང་ཆ་ཚང་གསན་པ་ཟེར། ད་ཨ་ནི་གི་སྐབས་འདི་ལུ་ཏེ་སྐྱབས་རྗེ་ཞིང་གཤེགས་ཁྲི་ཟུར་རིན་པོ་ཆེ་གི་ཞབས་ལས་དཔལ་ལྡན་འབྲུག་པའི་དཀྱིལ་ཆོག་ཡོངས་རྫོགས་ཀྱི་བཀའ་དབང་གནང་ཡི་ཟེར་མས། ཨ་ནི་སྐབས་ལུ་ཏེ་ང་བཅས་ར་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་ཏེ་གསན་ཡི་ཟེར། དེ་དུས་རྡོར་སློབ་ཀ་རྡོ་ད་ཨ་ནི་སྐབས་ལུ་ང་བཅས་ར་ལུགས་རྡོ་རྗེ་འཇིགས་བྱེད་ཀྱི་དབང་འདི་བོད་ལུ་རྒྱུན་ཆད་སོང་ནུག་པ་ལགས། ད་ཨ་ནི་སྦེ་འབདཝ་ལས་བརྟེན་ཏེ་ནཱ་རོ་ང་བཅས་ཡར་ལས་མར་ཏེ་རྒྱུན་མ་ཆད་པར་ཡོདཔ་མས། ཏེ་ར་ལུགས་རྡོ་རྗེ་འཇིགས་བྱེད་ཀྱི་ཏེ་དབང་འདི་དེ་ལས་ར་ལུགས་ཟེར་སླབ་དགོ་མི་འདི་ར་ལུགས་ལོ་ཙཱ་བ་གི་ལུགས་ལས་མར་འབད་ནི་འདི་ར་ལོ་ཙཱ་བ་ཨིན་མས། ད་ཨ་ནི་གི་འབྲུག་ལས་མར་བྱུང་མི་གི་འཇིགས་བྱེད་འབད་ནི་འདི་གིས་འཇིགས་བྱེད་ལུ་བརྒྱུད་པ་མ་འདྲཝ་ལེ་ཤ་འདུག་པ། ད་ཨ་ནི་མས། ད་ཧེ་མ་ཡང་མར་པའི་གི་སྐབས་ལས་ཀྱི་འདི་མི་འོང་ནི་མས་ང་བཅས་ནཱ། ད་ཨ་ནི་འབདཝ་ད་ལུ་ད་དེ་དུས་རྡོར་སློབ་དཀའ་ཟློག་ཕྱོགས་ནས་ར་ལུང་འཇིགས་བྱེད་ཀྱི་དབང་ཟེར། ད་རྡོར་སློབ་དཀའ་ཟློག་ཞིང་གཤེགས་གཤགས་ཟེར་ལགས། ཏེ་ཁོ་རའི་གི་ཆོས་མིང་འདི་ཚུལ་ཁྲིམས་བློ་གྲོས་ཟེར་ན་ད་ཆོས་མིང་ང་ཧེ་མ་ཚར་བརྗེད་ཡི་ཟེར་ལགས། ད་བརྗེད་སོང་ནུག། ཨ་ནི་གཤེགས་ཐོན་འདི་ད་གནམ་མེད་ས་མེད་ཧིང་སངས་ས་མིན་ནུག་ལགས། དེ་ལས་བཤེས་གཉེན་དམ་པས་ཏེ་དེ་ལས་ཨ་ནི་དཀྱིལ་ཆོག་གི་དབང་སྤྱིར་བཏང་གི་ཆ་ཚང་ཅིག་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་གནང་ཡི་ཟེར་མས་ལགས། ད་ཨ་ནི་གི་སྐབས་ལུ་ཏེ་ད་རྡོར་སློབ་ཞིང་གཤེགས་དཀའ་ཟློག་དང་ང་བཅས་སྐྱབས་རྗེ་ཞིང་གཤེགས་དགེ་འདུན་རིན་ཆེན་པ་ཡང་ཏེ་སྐྱབས་རྗེ་ཁྲི་ཟུར་ལས་ཏེ་དཀྱིལ་ཆོག་གི་དབང་ཆ་ཚང་ཚུ་གསན་ཡི་ཟེར་མས་པ་ལགས། ད་དེ་ལས་ར་ལུང་རྡོ་རྗེ་འཇིགས་བྱེད་ཀྱི་དབང་འདི་དེ་ལས་རྡོར་སློབ་དཀའ་ཟློག་ལས་སྦེ་ཏེ་ཞུ་ཡི་ཟེར་མས། སྐྱབས་རྗེ་ཁྲི་ཟུར་ལས་དབུ་གཙོས་ཏེ་གི་སྦེ་ཏེ་ལོག་ཤུལ་ཤུལ་ཡར་ཅིག་ང་བཅས་ཀྱི་སྐྱབས་རྗེ་ཞིང་གཤེགས་ཁྲི་ཟུར་རིན་པོ་ཆེ་ཏེ་ཁྲི་ཐོག་ལས་ཏེ་དགོངསམ་ཞུ་སྦེ་ལྕགས་རི་ལུ་བཞུགསཔ་ད་ལུ་ཏེ་ད་ཕར་ས་མཚམས་མཆོད་རྟེན་དིལ་མགོ་མཁྱེན་བརྩེ་རིན་པོ་ཆེ་དགོངས་པ་རྫོགས་རནམ་མས་ལགས། ད་ཨ་ནི་སྒང་ལུ་ཁོང་ཡང་ཏེ་ར་ལུང་རྡོ་རྗེ་འཇིགས་བྱེད་ཀྱི་དབང་ཅིག་ཏེ་གསན་དགོ་པས་ཟེར་ཏེ་ད་གཏོརམ་ལས་འགོ་བཙུགས་ཏེ་དེ་བ་ཡར་ལས་མར་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་ང་བཅས་ཀྱིས་ཤེས་ལགས། མར་དགུང་ཞག་མར་བདེ་ཆོས་ལུ་དགོན་པ་བྱོན། དྲོ་པ་ཕར་ཏེ་དིལ་མགོ་མཁྱེན་བརྩེ་རིན་པོ་ཆེ་ལུ་འཇིགས་བྱེད་ཀྱི་ཏེ་དབང་ཏེ་ད་གནང་བར་བྱོན་དགོ་པས་ཕུལ་བར་བྱོན་དགོ་པས་ཟེར་ཏེ་དེ་ལས་ཏེ་ཕྱི་རུ་ལས་མར་བདེ་ཆོས་ལུ་དགོན་པ་ཏེ་ཡར་ཡུམ་གྱི་ཡར་གཟིམ་ཅུང་ནང་བྱོན། དེ་ལས་ཏེ་གཏོརམ་འདི་ཚུ་ཡང་ནཱ་ལས་ཕར་བཞེངས་པ། ད་ཕར་ལྷོདཔ་ཅིག་དབང་གནང་ཆོག་པའི་དེ་མེན་ཟེར་ཏེ་དབང་སྒྲུབ་འདི་ཚུ་ཡང་ནཱ་ལས་གནང་གནངམ་འདྲས་ལགས། ད་ཨ་ནི་སྦེ་གནང་སྦེ་སྦེ་ཏེ་ཕར་ས་མཚམས་མཆོད་རྟེན་དིལ་མགོ་མཁྱེན་བརྩེ་རིན་པོ་ཆེ་ཕར་ས་མཚམས་མཆོད་རྟེན་བཞུགས་ཏེ་གི་སྦེ་ཏེ་ཕར་གནང་བར་བྱོན། ད་ཨ་ནི་གི་ཚེ་ང་བཅས་དེ་བ་ང་བཅས་ཀྱི་མཁན་པོ་བློ་གསལ་ནཱ་བྱ་མར་ལས་ཆུ་སྤྲི་དང་འཁྲིལ་ཏེ་ནཱ་ཚར་ཅིག་བྱོན་ཡོད་པ་ལགས། པཱསི་པོརཊ་དང་ཨ་ནི་བཟུམ་ཅིག་ཏེ་དགོ་ནི་གི་དོན་སྦེ་ནཱ་ཡུམ་སྐལ་བཟང་ལུ་ཞུ་སྦེ་སྦེ་ཏེ་ཧ་ལམ་ཅིག་ཁོ་ནཱ་ཟླཝ་ལྷགཔ་ཅིག་སྒུག་བཞུགས་དགོཔ་ཐོན་ཡི། ད་ཨ་ནི་སྐབས་ལུ་ང་བཅས་ཕྱག་ཞུ། དེ་ལས་ཏེ་གནས་སྐོར་རྐྱབ་སྦེ་ཏེ་དེ་ཚེ་ཨ་ནི་གི་ཚེ་ང་བཅས་ཀྱིས་གཞན་ནི་ང་བཅས་ཀྱིས་མི་ཤེས་པ་ལགས། ཏེ་མཁན་པོ་བློ་གསལ་ད་ཨ་ནི་སྐྱབས་རྗེ་ཁྲི་ཟུར་རིན་པོ་ཆེ་ཚར་ཅིག་མཇལ་དགོ་པས་ཟེར་ཏེ་ཡར་ལྕགས་རི་ལུ་ཐོན་འབདཝ་ད་ཏེ་ལྕགས་རི་ལས་ཡར་མེད། ཕར་མེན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 ། དེ་གོང་ལྕགས་རི་འདི་ཧེ་མ་ལས་འགྱོ་ཡོད་པ་ལགས། ང་བཅས་ཧེ་མ་ལས་འགྱོ་ཡར་མཇལ་ཡི། དེ་ལས་དེ་གོང་མཁྱེན་བརྩེ་རིན་པོ་ཆེ་ཚར་ཅིག་ཕྱག་དབང་བཅར་དགོ་པས་ཟེར་མཁན་པོ་བློ་གསལ་གྱིས་ཨ་ནི་སྦེ་གསུངས། ཏེ་ང་བཅས་ཕྱག་ཞུ། མཁན་པོ་བློ་གསལ་གྱིས་ཕྱག་ཞུ། ཏེ་ག་རི་འདི་རུ་ཌིའུ་ཊི་འདི་ཡུམ་སྐལ་བཟང་གིས་གནང་སྟེ་ཡོད་ལགས། ཏེ་ང་བཅས་ཕྱག་ཞུ་ཕར་ས་མཚམས་མཆོད་རྟེན་ཏེ་དེ་གོང་མཁྱེན་བརྩེ་རིན་པོ་ཆེ་གི་ཕྱག་དབང་འགྱོཝ་ད་ད་ཨ་ནི་གི་ཚེ་ཏེ་དེ་སྒང་ལས་ང་བཅས་ཕར་འགྱོ་སྒང་ལས་དབང་ཚར་སོང་ནུག་ལགས། ག་ཡང་མིན་ནུག་རོ། དེ་གོང་མཁྱེན་བརྩེ་ཁོ་ར་རྐྱངམ་གཅིག་ལུ་ཕུལ་ཕུལཝ་འདྲས། ད་ང་བཅས་ཕར་འགྱོ་སྒང་ལས་དབང་འདི་གྲོལ་སོང་ནུག་པ། ཏེ་ཁོང་གསོལ་བ་བཞེས་སྦེ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གཟིམ་ཅུང་ནང་ལས་ཐོན་བྱོན་དེས་ལགས། དེ་གོང་ལས་ནཱ་ཐིམ་ཕུག་ལོག་བྱོན་མས། ཏེ་ང་བཅས་ཀྱིས་ལམ་ཁར་སྦེ་ཕྱག་དབང་བཅར་སྦེ་སྦེ་ད་ཨ་ནི་གི་ཤེས་ཤེསཔ་ཨིན། ད་ཨ་ནི་འབདཝ་ད་ལུ་ཏེ་ད་དེ་བཟུམ་སྦེ་ང་བཅས་ར་ཡར་ཁམས་བླ་མ་གི་ཏེ་ནང་ཆེན་ཨ་དེའུ་རིན་པོ་ཆེ་ཏེ་འཁྲུལ་ཞིག་རིན་པོ་ཆེ་ཟེར་ཞུ་ཡི། ཞྭ་དེའུ་འཁྲུལ་ཞིག་ཟེར་མས། ཞྭ་དེའུ་འཁྲུལ་ཞིག་ཟེར་མི་ཁོ་མེན་མེན་མས། ད་རུང་ཞྭ་དེའུ་འཁྲུལ་ཞིག་ཟེར་མི་འདི་རུང་ཕར་ཏེ་ད་རྙིང་མ་གི་ཕར་སོ་ལོ་མཁན་པོ་བཞུགས་མི་འདི་མས་ལགས། ང་བཅས་ཀྱི་འདི་ཏེ་ནང་ཆེན་འཁྲུལ་ཞིག་རིན་པོ་ཆེ་ནང་ཆེན་ཨ་དེའུ་རིན་པོ་ཆེ་ཟེར། ད་ཨ་ནི་སྦེ་ཞུཝ་ཨིན་པས། ད་ནང་ཆེན་ཨ་དེའུ་རིན་པོ་ཆེ་ལས་ང་བཅས་མར་བཀྲ་ཤིས་ལྗོངས་ལུ་ཏེ་གྲུབ་ཐོབ་80གི་དབང་དང་དེ་ཚུ་མར་བཀྲ་ཤིས་ལྗོངས་སྦེ་ཞུ་ཡི། མར་བཀྲ་ཤིས་ལྗོངས་ད་རེས་ཁམས་སྤྲུལ་སྐུ་ཕྲེང་བརྒྱད་པ་ཡང་སྲིད་རིན་པོ་ཆེ་ལུ་ཏེ་དབང་འབྲུག་ལུགས་ཀྱི་དབང་ཆ་ཚང་ཏེ་ཕུལ་མི་རུང་ཨ་དེའུ་རིན་པོ་ཆེ་ཡར་ཁམས་བླ་མ་དེ་སྒང་ལས་ཏེ་རྒྱ་མི་གིས་ཨ་ཙི་ཙི་ཡང་བཏང་སྟེ་གི་སྦེ་ཨ་ནི་རྒྱ་མི་གི་དཔོན་ཨ་ནི་ག་ཅི་ལོ་ཏིང་ཞི་ཕུ་ཟེར་མི་འདི་སྐབས་ཨིན་མས། ཨ་ནི་སྐབས་ལས་བོདཔ་ཚུ་ཡང་བཏང་ཡི་པ་ཏེ། ད་ཨ་ནི་འབད་ནི་འདི་གིས་ཏེ་ཡར་ལས་མར་བོད་ཀྱི་འདི་ཚུ་བླམ་འདི་ཚུ་ཡང་ནཱ་བྱོན་ནཱ་ཚུ་ཡང་བྱོན་ཡོད་པས། བར་ན་ཁོ་ལུ་ཨ་ནི་སྦེ་ཚར་ཅིག་འགྱོ་ཡི་པ། ད་ཨ་ནི་གི་སྐབས་ལུ་སྤྱི་ལོ་1987ཨིན་ནམ་ཅིག་ཨིན་ལགས། 87ར་ཨིན་མི་ཚུལ་ཅིག་ཡོད། ཤེས་རིག་སྐྱབས་རྗེ་ཁྲི་ཐོག་ལུ་བཞུགས་པ། ད་ཨ་ནི་གོ་ཏེ་ཨ་དེ་རིན་པོ་ཆེ་ཡར་ཁམས་བླ་མ་མར་ལ་ཁ་སྦེ་ཏེ་ནེ་པཱལ་ལས་མར་སྦེ་བརྒྱུད་དེ་གི་སྦེ་ཏེ་བཀྲ་ཤིས་ལྗོངས་ཞུ། དེ་ཁར་ང་བཅས་མར་བཀྲ་ཤིས་ལྗོངས་ཀྱི་བཤད་གྲྭ་ནང་ཡོད་ལགས། ཏེ་ཨ་དེ་རིན་པོ་ཆེ་གིས་ཏེ་རུང་མར་བྱ་ཐེངས་ཅིག་ཏེ་དབང་འདི་ཚུ་གནང་། ཏེ་གཞན་འདི་ང་བཅས་མ་ཐོབ། ང་བཅས་ཆུ་སྤྲི་སྦེ་ཏེ་དབང་ཧེ་མ་ལས་ད་ཞུ་ཆི་ཟེར་སླབ་སྦེ་སྦེ་ཏེ་མར་ཚལ་པའི་ནང་སྡོད་ནི་ཉམས་ཚད་སུ་ཅིག་སྦེ་ཏེ་ནཱ་གཡུས་ཁར་འོང་ནཱ་ལས་མར་ལོག་འགྱོ་བའི་དབང་མ་གྲོལ། ཨ་ནི་གོ་གྲུབ་ཐོབ་80གི་དབང་འགོ་བཙུགས་ནི་འབདཝ་ཅིག་མས། ཏེ་གྲུབ་ཐོབ་80གི་དབང་ཆ་ཚང་ཅིག་ཏེ་ཨ་དེ་རིན་པོ་ཆེ་ལས་ཞུ་ཡི། ད་ཨ་ནི་ནང་ཆེན་ཨ་དེ་རིན་པོ་ཆེ་ལོག་ཞུ་ཞུ་ཨ་ནི་ར་ལུང་རྡོ་རྗེ་འཇིགས་བྱེད་ཀྱི་དབང་དང་ཨ་ནི་འདི་ཚུ་མེད་པར་ཏེ་ཡར་ལྕགས་རི་ལུ་ཏེ་ད་ལ་ཁ་སྦེ་གསན་པར་བྱོན་ཏེ་གི་ཡོད་ལགས། ད་དེ་ཚུ་ལོ་རྒྱུས་མར་འོག་ལས་ང་བལྟ་བ་ཅིན་སྐྱབས་རྗེ་རིན་པོ་ཆེ་གི་གང་ཤར་གཏམ་ཁྲིད་ནང་ལུ་མར་འོག་ལས་ཐོན་ནི་ཡོད། ད་ཨ་ནི་འབདཝ་ད་ལུ་ད་ར་ལུང་རྡོ་རྗེ་འཇིགས་བྱེད་ལས་འཕྲོས་པའི་གི་ལོ་རྒྱུས་སྦེ་ཡར་སོང་ནུག། ད་ར་ལུང་རྡོ་རྗེ་འཇིགས་བྱེད་འདི་ད་རྡོ་རྗེ་འཇིགས་བྱེད་འདི་ད་ལྟོ་མར་ཐིམ་ཕུག་བཀྲ་ཤིས་ཆོས་རྫོང་གི་འདུ་ཁང་ནང་ཡོད་མི་འདི་ཨིན། གནམ་མེད་ས་མེད་ཀྱི་བྱིན་རླབས་ཅན། ཧེ་མ་སྤྱི་ལོ་1961ལུ་འབད་འོང་འདྲས། 61 62ནང་ལུ་འབད་ང་བཅས་ཀྱི་ག་ཅི་ལོ་དྲག་ཤོས་བློན་ཆེན་ཏེ་ ཏེ་དཔལ་ལྡན་རྡོ་རྗེ་ལགས་ཡུམ་སྐལ་བཟང་བུ་གི་སྐུ་མཆེད་སྦོམ་ཤོས་འདི་ཨ་ནི་བཀྲོངས་ནི་འབད་བའི་ཁ་ཐུག་ལུ་ཨ་ནི་མ་གི་འཇིགས་བྱེད་འདི་སྤྱན་ལམ་ཁྲག་འཛག། དེ་ལས་ཏེ་ཨ་ནི་སྦེ་འབད་དེ་ལས་ཏེ་མར་དཔོན་ལུ་དགོངས་སྐོར་ཞུ་བཞག། དེ་ལས་ཏེ་མར་དཔོན་འདི་གིས་མར་བཀོད་ནི་འདི་དྲག་གི་འདི་ག་ཡང་ནི་མ་ཤེས། ཨ་ནི་ཁོ་གི་ཁྲག་ཡར་དབུར་བཞག་བཞགཔ་མས་ཟེར། ཏེ་གནམ་མེད་ས་མེད་ཀྱི་འདྲོག་སྦེ་ཏེ་ཨ་ནི་སྦེ་ཏེ་འབད་ལོ་རྒྱུས་ཡོད་ལགས། ད་ཨ་ནི་འདི་ཚུ་རྒས་ཤོས་ཚུ་གིས་སླབ་ནི་འདུག། ཨ་ནི་འཇིགས་བྱེད་འདི་གནམ་མེད་ས་མེད་ཀྱི་རྟག་པ་སྟོན་མི་ལོ་ལགས། ང་བཅས་ནཱ་རྒྱལ་ཁབ་ནང་ལུ་སྟབས་བདེཝ་མ་བདེཝ་བྱུང་ནི་ཧེ་མ་ཨ་ནི་བཟུམ་གྱི་རྒྱལ་ཁབ་ནང་ལུ་གནས་སྟངས་སྟབས་མ་བདེཝ་བྱུང་བའི་སྐབས་ལུ་ཏེ་འཇིགས་བྱེད་ཀྱི་ཞལ་དང་སྤྱན་ལམ་ཁྲག་འཛག་པའི་གི་ལོ་རྒྱུས་ཏེ་ད་རེས་ནངས་པ་རུང་རྒས་ཤོས་ཚུ་གིས་གསུང་ནི་འདུག་ལགས། ད་དེ་དང་ཕུ་གི་ལོ་རྒྱུས་དང་འབྲེལ་མི་དེ་ཆ་ཚང་ཧིང་སངས་ས་ང་བཅས་ཀྱིས་མི་ཤེས། ད་ཨ་ནི་སྦེ་འབད་ཏེ་ད་རྡོ་རྗེ་འཇིགས་བྱེད་ཟེར་མི་དེ་ཨ་ནི་ཨིན་ལགས། ཏེ་ང་བཅས་ར་རྡོ་རྗེ་འཇིགས་བྱེད་ཟེར་མི་དེ་ངོ་བོ་རྗེ་བཙུན་འཇམ་པའི་དབྱངས། རྣམ་པ་ཏེ་ད་ལྷ་དང་ལྷ་མ་ཡིན་དམག་རྐྱབ་པའི་གི་སྐབས་འདི་ལུ་དེ་ལས་ཏེ་ལྷ་ཡི་གི་བུ་ག་ཨིན་ན་ཅིག་གིས་ཏེ་ད་ཨ་ནི་རྡོ་རྗེ་འཇིགས་བྱེད་ལུ་གསོལ་རྗེ་བཙུན་འཇམ་པའི་དབྱངས་ལུ་གསོལཝ་བཏབ། ད་ང་བཅས་ལྷ་མ་ཡིན་ལས་དམག་ཕམ་སྟེ་གིས་སྦེ་ད་ཨ་ནི་སྦེ་འབད་དོ་ཟེར་བའི་སྐབས་འདི་ལུ་ཏེ་ཨ་ནི་རྗེ་བཙུན་འཇམ་པའི་དབྱངས་ཏེ་རྡོ་རྗེ་འཇིགས་བྱེད་ཀྱི་སྐུ་རུ་བཞེངས་ཏེ་ཏེ་ལྷ་མ་ཡིན་གྱི་དམག་ཚར་བཅད་བཅུག་པས་ཟེར་ཏེ་ལོ་རྒྱུས་ཀྱི་བྱུང་བ་ཨ་ནི་སྦེ་འདུག་ལགས། རྡོ་རྗེ་འཇིགས་བྱེད་འཇིགས་པར་བྱེད། འཇིགས་པར་བྱེད། ཁྲོ་ཡི་རྒྱལ་པོ་གདོང་དྲུག་འཇིགས། མིག་དྲུག་ལག་དྲུག་སྟོབས་དང་ལྡན། ཀུན་རིག་མཆེ་བ་གཙིགས་པ་པོ། ཧ་ལ་ཧ་ལ་གདོང་བརྒྱ་པ། ཞེས་ཟེར་ཨ་ནི་འདི་ཚུ་ཏེ་གཤིན་རྗེ་གཤེད་པོ་གི་ཡི་གེ་ཟེར་ཨ་ནི་རྗེ་བཙུན་འཇམ་པའི་དབྱངས་ཁྲོ་བོ་གི་རྣམ་པ་སྦེ་བྱོན་མི་སྐབས་ལུ་རྡོ་རྗེ་འཇིགས་བྱེད་འཇམ་དཔལ་གཤིན་རྗེ་གཤེད་ཟེར་ཨ་ནི་སྦེ་བྱོན་ནི་ཡོད་པས་ལགས། སྤྱན་རས་གཟིགས་ཁྲོ་བོ་སྦེ་བྱོན་མི་སྐབས་སུ་ལུ་ཏེ་དཔལ་རྟ་མགྲིན་ལ་སོགས་པ་སྦེ་ཨ་ནི་སྦེ་བྱོན་ནི་ཡོད་པས། བྱང་ཆུབ་སེམས་དཔའ་འདི་ཚུ་ཐུགས་སྙིང་རྗེ་ཆེ་བའི་ངང་ལས་སེམས་ཅན་མ་རུངས་གདུག་པ་ཅན་འདི་ཚུ་ཞི་བ་གིས་བཏུལ་མ་ཚུགས་མི་འདི་ཚུ་ཁྲོ་བོའི་སྐུ་རུ་བཞེངས་ཏེ་གིས་སྦེ་དཔེར་ན་ཨ་ལུ་འདི་ཚུ་མ་པ་ལས་ཉན་མ་བཏུབ་ད་ལུ་ཨ་པ་དང་ཨའི་འདི་ཚུ་གནམ་མེད་ས་མེད་ཙིགཔ་ཟ་ཅིག་བཏབ་མིག་ཏོ་ཐོད་པ་བཀལ་ཨ་ནི་སྦེ་འབད་ནི་ཡོད་མས། ཨ་ནི་བཟུམ་སྦེ་ང་བཅས་གདུལ་བྱ་འདི་ཚུ་ཞི་བ་གི་སྒོ་ལས་ལས་རྒྱུ་འབྲས་འདི་ཚུ་བཤད་དེ་གིས་སྦེ་ཉན་མ་བཏུབ་པའི་སྐབས་ལུ་ཏེ་གནམ་མེད་ས་མེད་ཀྱི་སྡིག་པ་ལུ་སྤྱོད་དེ་གིས་སྦེ་ཏེ་དམྱལ་བ་ལུ་ལྟུང་ནི་གུ་ལྷོདཔ་ད་ལུ་ད་ཨ་ནི་དམྱལ་བའི་སྡུག་བསྔལ་ལུ་སྤྱོད་པའི་ཆབ་ཏུ་ལུ་ཏེ་སངས་རྒྱས་དང་བྱང་ཆུབ་སེམས་དཔའ་འདི་ཚུ་གིས་ཏེ་དྲག་པོ་ཁྲོ་བོའི་སྐུ་རུ་བཞེངས་ཏེ་གིས་སྦེ་ཏེ་ད་ང་བཅས་ར་དཔལ་ཆེན་རྡོ་རྗེ་གཞོན་ནུ་གིས་ཏེ་རྒྱུད་ནང་ལུ་གསུངས་དོ་བཟུམ་སྦེ་སྙིང་རྗེ་ཁྲོས་པའི་དམ་ཚིག་ནི། བསད་ཅིང་མནན་པ་མ་ཡིན་ཏེ། ཕུང་པོ་རྡོ་རྗེ་གཏམ་བྱས་ནས། རྣམ་པར་ཤེས་པ་རྡོ་རྗེ་བསྒོམ་ཟེར་ཐུགས་སྙིང་རྗེ་ཆེ་བའི་ངང་ལས་ཁྲོས་པའི་གི་ཏེ་ད་དམ་ཚིག་སེམས་དཔའ་ཁྲོ་བོའི་སྐུ་རུ་བྱོན། ཨ་ནི་འབད་མི་འདི་ཚུ་ཏེ་ཕར་སེམས་ཅན་གདུལ་བྱ་འདི་ལུ་མ་རངས་པ་བསད་ཅིང་མནན་པ་མ་ཡིན་ཟེར་ཞེ་སྡང་གིས་བསད། དེ་ལས་གཏི་མུག་གིས་མནན་འབད་ནི་གི་དོན་དག་ལུ་མེན་པར་ཞིནམ་ད་ཕུང་པོ་དེ་དག་ཐམས་ཅད་ཆ་མཉམ་ར་ཏེ་ད་ག་ཅི་ལོ་སྟོང་ཉིད་དང་ཏེ་ཡེ་ཤེས་ཀྱི་གཉིས་སུ་མེད་པའི་གི་རྒྱས་བཏབ་སྟེ་གིས་སྦེ་དེའི་ངོ་བོ་ལུ་གསལ་བཏབ་ཞིནམ་ན་ཕུང་པོ་རྡོ་རྗེར་གཏམ་བྱས་ནས་ཟེར། རྣམ་པར་ཤེས་པ་རྡོ་རྗེ་བསྒོམ་ཟེར་རྡོ་རྗེ་ཡང་ཏེ་རྡོ་རྗེ་གཞོན་ནུ་གི་ཐུགས་ཆོས་དབྱིངས་ཀ་དག་གི་ཀློང་དུ་ཡར་བསྒྲལ་དགོ་པ་ད་ལགས། ད་ཕུར་པའི་གི་མན་ངག་ག་ཏེ་མ་ཤེས་པའི་གི་ལུང་ཆབ་ཆབ་ཅིག་དྲངས་ནཱ་ལས་ཕར་ཕོ་ཏོ་ཟམ་དེ་ཟམ་དོ། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་ར་ལུག་རྡོ་རྗེ་འཇིགས་བྱེད་ཀྱི་དབང་ཏེ་སློབ་དཔོན་བཀའ་རྡོར་ལས་འབད་འབད། དེ་ལས་བཤེས་གཉེན་དམ་པ་ཟེར་ཏེ་སྐྱབས་རྗེ་དགེ་འདུན་རིན་ཆེན་གྱི་ཞབས་ས་ལས་ཏེ་ང་བཅས་ར་དག་སྣང་གི་ཚེ་དབང་ཟེར་མི་འདི་ཏེ་ད་ང་བཅས་ར་ཞབས་དྲུང་དག་སྣང་མའི་གི་བཀའ་བབས་འདི་དེ་ལས་ཏེ་དེ་མེན་ལགས། ང་བཅས་ཀྱི་སྐྱབས་རྗེ་དགེ་འདུན་རིན་ཆེན་ཨིན། ཏེ་ད་གསེར་ཀོང་རྡོ་རྗེ་འཆང་དབང་ཚུལ་ཁྲིམས་དོན་ལྡན་ཟེར། ཏེ་གསེར་ཀོང་རྡོ་རྗེ་འཆང་དབང་ཚུལ་ཁྲིམས་དོན་ལྡན་ཟེར་མི་འདི་དགེ་ལུགས་ཀྱི་བླ་མ་ཨིན་པས་ལགས། དཔལ་ཧེ་རུ་ཀ་དང་གཉིས་སུ་མེད་པ་སྦེ་བརྩིཝ་ཨིན་པས་ཁོང་ར་འབདཝ་ད་ལུ། ཏེ་ཨ་ནི་ལོ་གོང་ས་ཨོ་རྒྱན་དབང་ཕྱུག་གི་སྐབས་ལུ་ཏེ་ཕར་བུམ་ཐང་ལུ་གདན་འདྲེན་ཞུ། ལོ་གཉིས་དེ་ཅིག་བུམ་ཐང་ལུ་བཞུགས། གནམ་མེད་ས་མེད་ཀྱི་ཏེ་གསང་བདེ་འཇིགས་གསུམ་གྱི་ཉམས་ལེན་བསྐྱེད་རིམ་མཐར་ཕྱིན་པའི་གི་གང་ཟག་ཨིན་མས་ལགས། ཏེ་རྒྱལ་བ་སྐུ་ཕྲེང་13པ་ཐུབ་བསྟན་རྒྱ་མཚོ་གི་སྐབས་ལུ་ཏེ་ནཱ་ལས་ཡར་གོང་ས་ཨོ་རྒྱན་དབང་ཕྱུག་གི་བླམ་ལེགས་ཤོམ་ཅིག་ཏེ་ཞུ་དགོཔ་འབདཝ་ད་ལུ་ཏེ་འབྲུག་རྒྱལ་ཁབ་འདི་གསང་སྔགས་ཀྱི་ཞིང་ཨིན་པས། ཏེ་དེ་ནང་ལུ་ཕན་ཐོགས་དགོ་པ་ཅིན་ཏེ་གསེར་ཀོང་རྡོ་རྗེ་འཆང་དབང་དྲག་ཟེར། ཏེ་ཡར་ལས་མར་ཁོ་ནཱ་གོང་ས་ཨོ་རྒྱན་དབང་ཕྱུག་གི་ཏེ་རྩ་བའི་བླམ་དང་སྲུང་འཁོརཔ་འདྲེས་མ་སྦེ་ཏེ་ཕར་བུམ་ཐང་ལུ་ཕར་བྱོན། ཏེ་བུམ་ཐང་ལུ་ལོ་གཉིས་དེ་ཅིག་བཞུགས་པའི་ནང་དུ་ལས་གནམ་མེད་ས་མེད་གྲུབ་རྟགས་སྟོན་ཏེ་གི་འདུག་ལགས། ད་ཨ་ནཱ་ལས་སྦེ་ད་ཨ་ནིའི་སྐབས་ལུ་ཏེ་བུམ་ཐང་སྐུ་རྗེས་ལུ་དེ་ལས་ཏེ་གོང་ས་ཨོ་རྒྱན་དབང་ཕྱུག་གི་བསྟན་པའི་གི་སྦྱིན་བདག་སྦེ་ཏེ་ཨོ་རྒྱན་གུ་རུ་རིན་པོ་ཆེ་ལུ་ང་བཅས་ར་ཨོ་རྒྱན་གུ་རུ་གི་ཚེས་10་ད་རེས་ང་བཅས་ཀྱི་སྐྱབས་མགོན་ངག་དབང་རྣམ་རྒྱལ་གྱིས་མཛད་པའི་གི་ཏེ་ད་དགོངས་འདུས་ཀྱི་ཚེས་10་བསྡུས་པ་བར་ཆད་གཡུལ་རྒྱལ་ཟེར་ཏེ་དེ་ཚེ་ང་ཞུ་ཡི་པ་སྨོ། ད་ཨ་ནི་གི་སྒོ་ལས་ཏེ་ཚོགས་འབུམ་ཕུལཝ་ད་ལུ་ད་ཨ་ནི་ཚོགས་འབུམ་ཕུལ་བའི་སྐབས་ཀྱི་ད་ནཱ་ཨ་ནི་གི་སྐབས་ལུ་དབུ་མཛད་འདི་ཡང་དེ་ཚུ་ཏེ་ད་ང་བཅས་རྗེ་སྲིད་ཞི་རྣམ་རྒྱལ་ཟེར་མི་འདི་ཨིན་ཟེར། ནཱ་ཚོགས་འབུམ་ཕུལ་མི་གི་ཞལ་གྲངས་འདི་ཚུ་ནཱ་ཏེ་སྤུ་ན་རྫོང་ནང་ལས་ཞུ་སྟེ་ཨིན་མི་ལོ་རྒྱུས་མས་ལགས། ད་ཨ་ནི་ཨོ་རྒྱན་གུ་རུ་རིན་པོ་ཆེ་ལུ་ཏེ་ཚོགས་འབུམ་ཕུལ་བའི་སྐབས་ལུ་ཏེ་ད་གསེར་ཀོང་རྡོ་རྗེ་འཆང་དབང་གི་དག་སྣང་ནང་ལུ་ཏེ་ཨ་ནི་ང་བཅས་ར་ཞབས་དྲུང་དག་སྣང་ཟེར་མི་འདི་ཏེ་བབས་བབསཔ་ཨིན། ལུང་བསྟན་འཆི་མེད་ལྕགས་སྡོང་ཟེར་མི་ཤོག་ལེ་གཉིས་བརྒལ་མི། ད་ཨ་ནི་ལས་མར་བརྒྱུད་པའི་གི་ཏེ་ང་བཅས་ར་ཞབས་དྲུང་དག་སྣང་གི་ཆོས་བདག་འདི་ཏེ་ད་ང་བཅས་སྐྱབས་རྗེ་དགེ་འདུན་རིན་ཆེན་སྦེ་བརྩིཝ་ཨིན་ལགས། ད་ཨ་ནི་འབདཝ་ད་ལུ་བཤེས་གཉེན་དམ་པ་ཏེ་དགེ་འདུན་རིན་ཆེན་གྱི་ཞབས་ལས་ཞབས་དྲུང་དག་སྣང་མའི་གི་ཚེ་དབང་རྒྱས་པ་ཡང་ཞུ་ཡི་ཟེར། དཔལ་ཡེ་ཤེས་མགོན་པོ་གི་དབང་ཆེན། དཔལ་ཡེ་ཤེས་མགོན་པོ་གི་དབང་ཆེན་ཚར་གཉིས་གནང་ཡི་ཟེར་མས། གཉིས་གནངམ་ད་ལུ་ལོག་ཤུལ་ཤུལ་འདི་གནང་མི་སྐབས་ལུ་ཏེ་ད་དང་པ་ཡར་འགོ་ལས་དབང་སྒྲུབ་ཟེར་གཏང་དགོ་པ་ལགས། ད་ཨ་ནི་དབང་སྒྲུབ་བཏངམ་ད་ལུ་དེ་ལས་ ག་ཅི་ལོ་དབང་སྒྲུབ་ཀྱི་ཆོ་ག་གི་དབུ་མཛད་ཏེ་དེ་ལས་ཏེ་ཞིང་གཤེགས་དམ་པ་དགེ་འདུན་རིན་ཆེན་གྱིས་དབུ་མཛད་ཁོ་ར་སྦེ་གནང་། ཏེ་དབུ་མཛད་གནང་མི་གི་སྐབས་ལུ་ཏེ་མགོན་པོའི་དབང་ཆེན་ཟེར་མི་འདི་ཚུ་ད་མགོནམ་སྤྱིར་བཏང་འདི་ཏེ་ད་ང་བཅས་ར་ག་གིས་ཆོག་པ་ཏེ་སྨོ་ཤིག་ལགས། གྲྭ་ཚང་ནང་ལུ་བྱོན་མི་ལྷག་པར་དུ་བུ་ཌི་ནང་ཡོད་མི་ཏེ་མགོན་པོའི་གི་དབང་ཆེན་འདི་ཏེ་ང་བཅས་ར་མང་ཤོས་ཀྱིས་མི་ཆོག་ལགས། ད་ཨ་ནི་འབདཝ་ད་ལུ་ཏེ་ད་དེ་ཁར་ཡང་དབང་སྒྲུབ་བཏང་མི་སྒང་ལས་མགོན་པོའི་གི་དབང་ཆེན་གཏང་དགོ་དོ་སྨོ་པ། དེ་ཚུ་ཡང་ཏེ་རོགས་སྐྱབས་རྗེ་དགེ་འདུན་རིན་ཆེན་གྱིས་གསུང་ཆོས་གནང་བའི་སྒང་ལས་གདོང་ཁར་དཔེ་ཆ་ར་བཀལ་མི་དགོ་པས་ཟེར་མས། ཏེ་རྗེ་ཞིང་གཤེགས་ཁྲི་ཟུར་རིན་པོ་ཆེ་ཧ་ལས་ཏེ་ཏེ་པའོ་ཟེར་ཏེ་དེ་ཡང་དབང་ཆོག་རྣམས་ཐུགས་ཐོག་ནས་ཏེ་ཐོགས་ཆགས་མེད་པར་ཤར་གྱིས་གནང་ཡང་ཟེར། དཔེ་ཆ་ཟེར་མི་གདོང་ཁར་ག་ནི་ཡང་བཀལ་མི་དགོ་པར་མགོན་པོའི་གི་དབང་ཆེན་འདི་ཚུ་ཤར་ཤར་སྦེ་གནངམ་ད་ལུ་ཏེ་ད་རྗེ་ཁྲི་ཟུར་རིན་པོ་ཆེ་གིས་གསུངམ་མས་གསུངམ་མས། པའོ་ཁོ་ར་ཁོ་ད་ལྟོ་མར་གྲྭ་ཚང་ནང་ལས་གྲྭ་ཚང་དབུ་མཛད་ལུ་དགོངསམ་ཞུ་བྱོན་བྱོནམ་བཟུམ་སྦེ་བཞུགས་ནུག་ཟེར་ཞུ་སྟེ་ཕེབས་པ་འདྲ་འདུག་ཅེས་ཟེར། ཏེ་དེའི་སྐབས་སུ་ལུ་ཨ་ནི་ང་བཅས་གྲྭ་ཚང་འདི་གི་རྗེ་མཁན་འདི་ཨ་ནཱ་ཁོང་བཟུམ་དགོ་ནི་ཟེར་ཟེར་ད་ཨ་ནི་སྦེ་ལོག་ཅི་ར་གསུངས་ཡི་ཟེར་མས་ལགས། སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་ཞིང་གཤེགས་དགེ་འདུན་རིན་ཆེན་ལུ་ལགས། ཕྱིས་སུའང་རྗེ་མཁན་པོ་དེ་ཁོང་འདྲ་བ་དགོས་པ་ཡིན་ཞེས་ཡང་ཡང་གསུངས་ཟེར་ཨིན་མས། ཏེ་ད་ལོག་ཅི་ར་གསུངས་མི་ལོ་རྒྱུས་མས། དེ་ལྟར་འདྲེན་མཆོག་རྣམ་གཉིས་ཀྱི་ཞབས་སར་ཟེར་ཏེ་འདྲེན་མཆོག་རྣམ་པ་གཉིས་སྐྱབས་རྗེ་ཁྲི་ཟུར་རིན་པོ་ཆེ་གཉིས་ཆ་ར་ཞིང་གཤེགས་ཨིན་མས་སྨོ་ལགས། སྐྱབས་རྗེ་བདེ་བར་གཤེགས་པ་བསྟན་འཛིན་དོན་གྲུབ་དང་བདེ་བར་གཤེགས་པ་དགེ་འདུན་རིན་ཆེན་རྣམ་པ་གཉིས་ཀྱི་ཞབས་ས་ལུ་དེ་ལས་ཏེ་ཁྲི་རབས་70་པ་ཁོང་ར་བཟུམ་ཅིག་འབད་ས་ཅིག་རུང་སྐལ་བ་བཟང་པོའི་གི་གོ་སྐབས་ཀྱང་རེ་ཞིག་ཟེར་ཏེ་ཐོབ་ཅི་གསུངམ་མས། ཐོབ་རུང་དེ་གི་སྐབས་ལུ་ནོར་བུ་རང་ལ་ཡོད་དུས་ནོར་བུའི་ནོར་ཉམས་མ་ཆོད། ནོར་བུ་མི་ལ་ཤོར་དུས་སྙིང་རླུང་སྟོད་ལ་འཚང་བྱུང་ཟེར་བོད་པའི་གི་གཙང་མ་ཅིག་ཡོདཔ་ཨ་ནི་བཟུམ་སྦེ་ཏེ་ད་ནོར་བུ་རང་གི་ལག་པར་ཡོད་པའི་སྐབས་སུ་ལུ་ནོར་ཉམས་མ་ཆོད་པར་ད་ཨ་ནི་སྦེ་ལུས་སོ་ནུག་ཟེར། ད་དེ་ང་བཅས་ལུ་དགོངས་ཏེ་གསུངས་གསུངམ་མས་ལགས། ཁོང་ལུ་ནོར་ཉམས་ག་ཅི་མི་ཆོད་པར་སྐྱབས་རྗེ་ཁྲི་ཟུར་རིན་པོ་ཆེ་གི་ཏེ་ཐུགས་ལུ་ཡོད་པའི་གི་ཏེ་གདམས་ངག་སྡོང་པོ་གསུམ་སྒྲིལ་དབང་མན་ངག་དང་བཅས་པ་ཆ་ཚང་འདི་ཏེ་བཞེས་ཆི་ནུག་ལགས། སྐྱབས་རྗེ་དགེ་འདུན་རིན་ཆེན་གྱིས་གནང་མི་གི་ཕྱག་དཔེ་གཞུང་རིག་གནས་དེ་ཚུ་ཆ་མཉམ་ར་ཏེ་ད་གསན་གསན་མ་གིས་མ་ཚད་མཁྱེན། ཏེ་ད་ད་རེས་ནངས་པ་ཏེ་ང་བཅས་ཀྱི་བསྟན་པའི་གི་བསྟན་འཛིན་གྱི་སྐྱེས་བུ་ཆེན་པོ་སྦེ་བཞུགས་ནུག། ཏེ་དེ་ཚུ་ཏེ་ང་བཅས་རྗེས་འཇུག་སློབ་མ་ང་བཅས་དང་ང་བཅས་འདྲ་མི་དེ་ཚུ་ལུ་ལགས། ཏེ་རང་ལུ་ནོར་བུ་ཡོདཔ་ད་ནོར་ཉམས་མི་ཆོད་པར་ལགས། ད་ཨ་ནི་ལུ་དགོངས་ཏེ་གསུངས་གསུངམ་ཨིན་པས་ཟེར་ཞུ་དོ། ཏེ་ད་རེས་ཀྱི་སྐབས་སུ་བབ་པ་ཨ་ནི་ཅིག་སྦེ་བཞག་དགོ་ནི་མས། ད་ཕྱི་མི་བུ་གི་ལོ་རྒྱུས་འདི་ག་ཕྱི་ར་མར་རྣམ་ཐར་འདི་མར་འགྱོ་ར་མིན་ནུག་ད། སྨོ་ཤིག་ལགས། ད་ག་ར་ཨོམ་ཉན་གཞུང་ད་ནངས་པ་ལས་དེ་ཅིག་ཁ་ལས་ཁྲིད་ལུང་ཚར་ཅིག་སྦེ་བཏང་ད་གི་སྨ་རེ་ལགས། ད་འབདན་ཤར་ཤར་ཟེར་ཧབ་ཏ་ཅིག་ནང་མཇུག་བསྡུ་བཏང་དགོ་པས་ད།